སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་འདི་ཚུ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ཀྱིས་ཏེ་ནཱ་ལས་མར་ཏེ་ཉིན་ལྟར་བཞིན་དུ་ར་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དང་འདོད་བསྐྱེད་དེ་སྦེ་བཅའ་མར་གཏོགས་མི་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཕུལ་དོ་ལགས། ད་ལས་རིམ་ཕུལཝ་ད་ལུ་དེའི་སྐབས་ང་བཅས་ངོ་སྤྲོད་འདི་ཚུ་ཏེ་ཉིན་ལྟར་བཞིན་དུ་ར་ཞུ་དོ། ད་ནཱ་ལས་མར་ད་ང་བཅས་ལས་རིམ་ཕུལ་དགོ་པའི་གི་ཏེ་དམིགས་ཡུལ་འདི་ག་ཅི་ཨིན་ན། ད་ཧ་ལམ་ང་བཅས་ཀྱིས་ཏེ་ལས་རིམ་ཕུལ་ནི་གི་ཏེ་ད་དུས་ཚོད་འདི་ཚུ་ཧ་ལམ་ད་རྫོགས་རྫོགས་སུ་སྦེ་ར་འགྱོ་དོ་ལགས། ད་ང་བཅས་ཐོ་བཀོད་འབད་མི་མང་སུ་སྦེ་ཏེ་ང་བཅས་ནཱ་ལས་ཕར་ད་དུས་ཚོད་འདི་ཚུ་ག་དེ་སྦེ་ཕུལ་ཚུགས་ག་ཏེ་ང་བཅས་རའི་ཁ་ཐུག་ལས་དོགས་པ་ཡོད་ཞུ་ནི། ད་ལ་ལུ་ཅིག་གིས་ཏེ་ཐུགས་བཞེད་གནང་མི་འོང་ལགས། ད་ང་བཅས་ཐོ་བཀོད་འབད་དེ་འབད་རུང་གོ་སྐབས་མི་ཐོབ་པས་ཟེར་ཡོད་ཀྱི། ད་འདི་ཚུ་ཡང་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་ཏེ་ཚེས་གྲངས་འདི་གསལ་བསྒྲགས་མ་འབད་ཚུན་ཚོད་ང་བཅས་ནཱ་ལས་གོ་སྐབས་ཕུལ་འོང་། ད་འདི་ཚེས་གྲངས་འདི་ཚར་གཅིག་གསལ་བསྒྲགས་འབད་ཚར་ཞིནམ་ལས་ཏེ་ང་བཅས་ར་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ཏེ་འབད་ཆོག་མ་ཆོག་གི་ལམ་ལུགས་འདི་ཚུ་གུ་ཡང་འཁྲིལ་དགོ་པས། དེ་འབདཝ་ལས་ཏེ་ང་བཅས་ཧ་ལམ་ཏེ་ཕོ་ཚོད་གུ་ཅིག་བལྟ་འབདཝ་ད་ལུ་ཏེ་གོ་སྐབས་འདི་ག་ར་ལུ་ཕུལ་ཚུགས་ནི་བཟུམ་ཅིག་མི་མཐོང་མས། ཏེ་ད་ལྟོ་ཚུན་ཚོད་ཏེ་ང་བཅས་དང་གཅིག་ཁར་ཐོ་བཀོད་གྲུབ་སྟེ་ཡོད་མི་ཚུ་ལུ་ཏེ་ང་བཅས་ཀྱིས་གོ་སྐབས་འདི་ཚུ་དེ་སྦེ་ཕུལ་ནི་སྦེ་ར་ཏེ་ང་བཅས་ག་དེ་དྲག་དྲག་ཅིག་ག་དེ་མགྱོགས་མགྱོགས་ཅིག་ཏེ་ག་དེ་མང་མང་ཕུལ་ནི་གི་དོན་ལུ་ཏེ་ང་བཅས་རའི་ཁ་ཐུག་ལས་རྩ་འགེངས་དོ་ཟེར་ཞུ་ནི། ད་འདི་ང་བཅས་ར་ལས་རིམ་དེ་སྦེ་ཕུལ་དགོ་མི་འདི་ཡང་ཏེ་ཨ་རྟག་ར་ཞུ་དོ་ལགས། གཙོ་བོ་ཅིག་ཏེ་ང་བཅས་ར་ད་རེས་དང་འདོད་བསྐྱེད་དེ་སྦེ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་ཏེ་རྫོང་ཁག་ཅིག་ནང་ལུ་རྒེད་འོག་མ་ཧེ་བཟུམ་ཅིག་འདུག་ལགས། ག་ར་ནང་ལུ་ལྷོད་མི་ཚུགས་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཐད་ཀར་ང་བཅས་ར་ཏེ་མི་ཚུ་གིས་ཏེ་ཁོང་རའི་ཁ་ཐུག་ལས་ཀྱི་ཏེ་ལྕོགས་གྲུབ་འདི་ཚུ་སྟོན་ཚུགས་ནི་དང་ཏེ་ཁོང་ར་གི་བསམ་པ་སེམས་བསྐྱེད་འདི་ཚུ་ག་དེ་སྦེ་ཡོད་ག། དེ་ཁོང་གིས་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་དམིགས་ཡུལ་འདི་ཚུ་ག་ཅི་ཨིན་ན་འདི་ཚུ་ཧ་གོ་ཚུགསཔ་བཟོ་ནི་དང་དེ་བཟུམ་སྦེ་ར་ང་བཅས་ར་ཏེ་རྫོང་ཁ་ལས་ཕར་བཞུགས་མི་ཚུ་གིས་ར་འབད་རུང་ཏེ་ད་རེས་ཏེ་དང་འདོད་ཅན་གྱི་མི་ངོམ་ཐོན་མི་ཚུ་གིས་ཏེ་ཁོང་རའི་ལྕོགས་གྲུབ་འདི་ཚུ་ལྟ་རྟོག་འབད་ནི་གི་ནང་ལུ་ཏེ་ཁེ་ཕན་ཅིག་འབྱུང་མནོ་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ཏེ་ནཱ་ད་རེས་ཏེ་དང་འདོད་ཅན་གྱི་མི་ངོམ་ཏེ་སྤྲོ་བ་བསྐྱེད་དེ་སྦེ་བཅའ་མར་གཏོགས་མི་ཅིག་ཏེ་ང་བཅས་ར་དར་དཀར་ན་རྫོང་ཁག་གི་འོག་ལུ་ཏེ་ཀརྨ་གླིང་རྒེད་འོག་ནང་ལས་ཏེ་བེར་ཁ་བ་དུར་བསུ་བ་ཡོད་ཞུ་ནི། ད་ངེའི་ཁ་ཐུག་ལས་ཏེ་ངོ་སྤྲོད་ལོགས་སུ་སྦེ་ཞུ་ནི་མེད། ད་ངོ་སྤྲོད་ཏེ་གཞན་མི་འདི་ཚུ་ག་ར་ཏེ་བེར་ཁ་བ་དུར་བསུ་བ་ཁོ་རའི་ཁ་ཐུག་ལས་སྦེ་ཏེ་ངེའི་ཁ་ཐུག་ལས་ངོ་སྤྲོད་ཞུ་ཚར་ལགས། དེ་ནང་ལུ་ཏེ་ཐེབས་ཁྱོད་རའི་ཁ་ཐུག་ལས་ཏེ་ངོ་སྤྲོད་འདི་ཚུ་ག་ཅི་ར་གསུང་ནི་ཡོད་རུང་ལགས། ལགས་སོ། ད་རེས་ག་ནི་བ་ཕུན་སུམ་ཚོགས་ཏོག་ཏོ་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་འདི་བཟུམ་སྦེ་གོ་སྐབས་གནང་མི་འདི་ལུ་ང་གི་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་རའི་ངོ་སྤྲོད་ཅིག་འབད་བ་ཅིན་ང་གི་མིང་བེར་ཁ་བ་དུར་བསུ་བ་ཀརྨ་གླིང་རྒེད་འོག་དར་དཀར་ན་ལས་ཨིན་ལགས། ཏེ་ང་ར་དཔེ་ཆ་འདི་མར་རྒྱ་གར་རྒྱལ་ཁབ་ནང་ལས་སྦེང་ལོར་ནང་ལས་མཐར་འཁྱོལ་ཅི་ཟེར་ཞུ་ནི་ལགས། སྦེང་ལོར་གཙུག་ལག་སློབ་སྡེ་ནང་ལས། ལགས། དེ་ལས་ད་ལྟོ་ཚུན་ཚོད་ཀྱི་བར་ན་ང་ར་གི་ཨ་ནི་ཚོང་ལཱ་ནང་སྤྲོ་བ་བསྟན་ཏེ་ཨིན་ལགས། ཏེ་དཔེ་ཆ་འདི་ཡང་ང་གིས་ཚོང་ལཱ་གི་ནང་བལྟ་ཡི་ལགས། ཏེ་ཚོང་ལཱ་གི་དཔེ་ཆ་ཟེར་སླབ་ད་Bachelor of Business Management ནང་ལགས། སྦེང་ལོར་ཡུ་ནི་ཝར་སི་ཊི་ལས། ཏེ་ང་དཔེ་ཆ་བལྟ་ཚར་སྦེ་ལོ་མང་རབས་ཅིག་ཡར་སོ་ཡི་ལགས། ཏེ་ང་དཔེ་ཆ་འདི་2013ལས་བལྟ་ཚར་ཡི་ལགས། ལགས། དེ་ལས་དཔེ་ཆ་བལྟ་ཚར་སྦེ་ང་ལོ་གཅིག་དེ་ཅིག་གཡུས་ཁ་ལས་ཕར་སྡོད་ཡི་ལགས། ལགས། ཏེ་ལོ་གཅིག་གི་རྒྱབ་ལས་ཐིམ་ཕུག་ལས་འོང་སྦེ་སིམ་ནང་ལས་ང་གིས་ང་ར་གི་ཚོང་ལཱ་འགོ་བཙུགས་ད་ཡི་ལགས། ཏེ་ཚོང་ལཱ་འདི་ཡང་ང་ར་གི་ཊེ་རེ་ཝལ་ཨེ་ཇེནཊ་རྟ་འཚོལ་བ་གི་ཨེ་ཇེནཊ་ཅིག་ཏེ་མིང་ལུ་འབད་བ་ཅིན་བྷུ་ཊཱན་ཨིནསི་པ་རེ་ཤཱན་ཨེཌ་ཝེན་ཅར་ཟེར་སླབ་མི་ཅིག་ལགས། འགོ་བཙུགས་ད་ཡི་ལགས། འདི་གིས་མ་གཏོགས་ད་རུང་ང་གིས་ན་གཞོན་འདི་ཚུ་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་ཕྱི་རྒྱལ་ཁབ་དཔེ་ཆ་བལྟ་བར་འགྱོ་ནི་གི་དོན་ལུ་ད་རུང་ཚོང་ལཱ་སོ་སོ་ཅིག་ཡང་འགོ་བཙུགས་ད་ཡི་ལགས། ལགས། འདི་གི་མིང་བྷུ་ཊཱན་ཨིན་ཊར་ནེ་ཤ་ནཱལ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཟེར་སླབ་པས། ད་ལྟོ་ང་ར་གི་སི་ཊུ་ཌེནཊ་ཕྱི་རྒྱལ་ཁབ་བཏང་སྟེ་སུའི་ཛར་ལེནཌ་གོ་ཝར་མེནཊ་ཀཱན་ཊི་ནང་ལས་ཕར་རྒྱལ་ཁབ་ནང་ལས་ཕར་སློབ་ཕྲུག་མང་རབས་20དེ་ཅིག་བཏང་ཚར་ཡི་ལགས། ལགས། ད་ལྟོ་ཁོང་འདི་ཚུ་དཔེ་ཆ་བལྟ་ཚར། ཏེ་དཔེ་ཆ་བལྟ་ཚར་ཞིནམ་ལས་ལ་ལུ་སི་པེན་ནང་ལས་ཕར་ལ་ལུ་བར་སེ་ལོ་ན་ལས་ཕར་ལ་ལུ་མར་པོ་ལེནཌ་ལས་ཕར་ཕྱག་ལཱ་གནང་དོ་ལགས། ལགས། ལགས། ཏེ་དེ་ལས་ད་རིས་ང་ཨ་ནི་བཟུམ་གོ་སྐབས་གནང་མི་འདི་ལུ་ཏེ་ང་རའི་དར་དཀར་ན་རྫོང་ཁག་གི་མི་རྒེད་འོག་14ནང་ལས་ས་གནས་ཀྱི་འགོཔ་དམངས་མི་ཚོགས་པ་དེ་ལས་མི་སེར་འདི་ཚུ་ལུ་ང་ར་གི་ལས་རིམ་འདི་ད་རིས་གཟིགས་ཏེ་འོང་མནོ་བའི་རེ་བ་དང་སྨོན་ལམ་སྦོམ་ཅིག་ཡོད་ལགས། ལགས། ཏེ་ད་ཅི་ནཱ་སར་གྱིས་གསུངས་དོ་བཟུམ་སྦེ་ཏེ་ད་རིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཧེ་མ་ང་ཟླཝ་གཉིས་ཀྱི་རྒྱབ་མེན་པས་ཟེར་ན་ཟླཝ་གཉིས་དེ་ཅིག་ང་གཡུས་སྒོ་ལས་ཕར་ང་ལྟ་སྐོར་གྱི་ལས་རིམ་ནང་ལྷོད་ཅི་ལགས། ལགས། ཏེ་ལྟ་སྐོར་ནང་ལས་རིམ་ནང་ལྷོདཔ་ད་ང་ རྒེད་འོག་14་ཡོད་ས་ལས་ག་ར་ནང་ལྷོད་ཅི་ལགས། ལགས། དེ་འབདཝ་ད་གཡུས་སྒོ་ལས་ཕར་བཤལ་འགྱོཝ་ད་ལ་ལུ་ནོར་རྫིཔ་ཅིག་སྦེ་མི་ནགཔ་ཅིག་སྦེ་འབད་ཞིནམ་ལས་ཁོང་འདི་ཚུ་ཁྱིམ་ནང་གནམ་མེད་ས་མེད་མ་ཚུགས་ལགས། ལགས། ཏེ་ད་རེས་ཀྱི་ལས་རིམ་གྱིས་ང་ལུ་གཡུས་ཁ་གི་མི་ཚུ་ཕྱད་མ་ཚུགས་མི་དེ་ལས་ནཱ་ཁྲོམ་ནང་ལས་ཕར་ཡོད་མི་མི་འདི་ཚུ་གིས་ང་གི་ད་རེས་ཀྱི་ལས་རིམ་འདི་ལེགས་ཤོམ་སྦེ་ར་གཟིགས་འོང་ཟེར་མནོ་བའི་རེ་བ་སྦོམ་ཅིག་ཡོད་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཁྱོད་ར་གིས་ངོ་སྤྲོད་འདི་ཚུ་ཡང་ལེགས་ཤོམ་སྦེ་ར་གསུངས་གནང་སྟེ་འདི་ནང་དོན་ཉིད་ལས་ད་ཁྱོད་ར་གིས་ཧ་ལམ་ཟླ་ངོ་གཉིས་དེ་ཅིག་གི་རིང་ལུ་ཏེ་དར་དཀར་ན་གི་ཏེ་རྫོང་ཁག་ནང་ལུ་རྒེད་འོག་ཡོད་ཚད་ཅིག་ནང་ལུ་ཏེ་ཁྱོད་ར་གིས་ཏེ་ཕར་ཚུར་ལྟ་སྐོར་ནང་འགྱོ་ཞིནམ་ལས་སྦེ་ཏེ་ངོ་སྤྲོད་འདི་ཚུ་ཡང་འབད་ཚར་ཡོད་ཀྱི་ལོ་རྒྱུས་མས། ཨིན་རུང་ད་ད་ལྟོ་ནཱ་གི་གསུང་ཐངས་ད་འདི་ཚུ་ང་བཅས་ཀྱིས་དེ་སྦེ་ཉན་སྦེ་འབདཝ་ད་ལུ་ཅིག་ད་ཁྱོད་ར་ན་གཞོན་ཅིག་འབད་དེ་ར་འབད་རུང་ཁྱོད་ར་གི་ཚོང་ལཱ་འདི་ཚུ་ལེགས་ཤོམ་སྦེ་འགྱོ་དོ་ཡོདཔ་མས་ལགས། ད་ཁྱོད་ར་ལྟ་བཤལ་གྱི་ཚོང་ལཱ་ཅིག་འདུག། དེ་བཟུམ་སྦེ་ཏེ་ང་བཅས་ར་སློབ་ཕྲུག་འདི་ཚུ་ལུ་ཏེ་ད་ང་བཅས་ར་དཔེ་ཆ་ལྟ་བར་བཏང་ནི་གི་དེ་བཟུམ་གྱི་ཏེ་འགྲོ་དོན་གྱི་ད་ཁྱོད་ར་གི་ཁ་ཐུག་ལས་ཏེ་ཚོང་འབྲེལ་འདི་ཚུ་ཡང་ལེགས་ཤོམ་སྦེ་འགྱོ་དོ་ཡོདཔ་མས། ད་ཨ་ནི་ཚོང་འབྲེལ་འདི་ཚུ་ལེགས་ཤོམ་སྦེ་འགྱོ་དེ་ར་འབད་རུང་ཡང་ཏེ་ད་རེས་ཁྱོད་ར་གིས་ཏེ་ན་གཞོན་ཅིག་འབད་དེ་འབད་རུང་ཏེ་དར་དཀར་ན་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་གྲངས་སུ་ལུ་ཏེ་དེ་སྦེ་བཅའ་མར་གཏོགས་དགོ་པའི་གི་ཁུངས་ཅིག་ག་ཅི་ཨིན་ན་ཟེར། ད་འདི་ནང་ལུ་ཏེ་ཁྱོད་ར་གི་ད་བསམ་འཆར་ཅིག་ལགས། ལགས་སོ། དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས་ལགས། མ་པ་ང་གི་ཚོང་ལཱ་འདི་ནཱ་གིས་གསུང་དོ་བཟུམ་སྦེ་ད་ལྟོ་ཚུན་ཚོད་ལེགས་ཤོམ་སྦེ་འབད་དེ་ཡོད་ལགས། ཏེ་ང་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་མི་དོན་དག་འདི་ད་ལྟོ་ང་ཚོང་ལཱ་རྐྱབ་སྡོད་མི་གིས་འདི་ང་ལུ་ཙམ་ཅིག་ཕན་ཐོགས་པས་ཟེར་མནོ་མ་གཏོགས་ང་ར་གི་ཕམ་སྤུན་ཆ་ང་ར་གི་བཟའ་ཚང་ཅིག་ལུ་ཙམ་ཅིག་ཕན་ཐོགས་པས་ཟེར་མནོ་སྟེ་གིས་ཚར་གཅིག་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་བལྟ་བ་ཅིན་ང་བཅས་རྩ་བ་གསུམ་ལུ་ཕྱག་ཞུ་ནི་ཅིག་དང་དེ་ལས་མི་སེར་འདི་ཚུ་ལུ་ཕྱག་ཞུ་ནི་ཅིག་གི་གོ་སྐབས་ཅིག་ཐོབ་ནི་ཨིན་པས་ཟེར་མནོ་སྟེ་གིས་ད་རེས་ང་མ་ཀརྨ་གླིང་རྒེད་འོག་ནང་ལས་ང་བཅའ་མར་གཏོགས་དོ་ལགས། ལགས་ལགས་ལགས། ད་ཁྱོད་ར་གི་ད་ཚོང་ལཱ་འདི་ལས་བརྟེན་ཏེ་གིས་སྦེ་ཏེ་ཁྱོད་ར་གི་ཕམ་སྤུན་ཆ་རྐྱངམ་ཅིག་མ་མི་སེར་ཚུ་ལུ་ཕན་ཐོགས་མི་ཚུགས་པས་ག། ཏེ་ག་དེ་སྦེ་ཏེ་ལགས། ད་ང་བཅས་ལྟ་བ་ཅིན་ཚོང་ལེགས་ཤོམ་སྦེ་རྐྱབ་སྟེ་འབད་བ་ཅིན་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བྱིན་ཚུགས་པས། ད་ང་བཅས་ར་ཚོང་འབྲེལ་ལས་བརྟེན་ཏེ་གིས་སྦེ་ཏེ་མི་སེར་འདི་ཚུ་ལུ་ཏེ་ཚོང་ལམ་གྱི་གོ་སྐབས་བྱིན་ཚུགས་པས། དེ་བཟུམ་སྦེ་ཏེ་ང་བཅས་ར་མི་སེར་འདི་ཚུ་འབྲེལ་བ་འཐབ་སྟེ་གིས་སྦེ་ཏེ་ཁོང་མ་ཤེས་མི་ཚུ་ལུ་ཧ་གོ་ཚུགསཔ་སྦེ་བཟོ་ནི་གི་དེ་བཟུམ་གྱི་གོ་སྐབས་སྦེ་ལེ་ཤ་ཐོབ་མས་ལགས། ང་བཅས་ཚོང་རྐྱབ་སྡོད་མི་ཚུ་ལས་ཏེ་ང་བཅས་ར་མི་ཉམ་ཆུང་ཚུ་ལུ་ཆ་རོགས་འབད་ཚུགས་པས། དེ་ལས་ཏེ་གཞན་ཁ་ལས་ཕར་ང་བཅས་ར་གྲོགས་རམ་ག་ཅི་ར་འབད་དགོ་དེ་འབད་རུང་ཚོང་འབྲེལ་ལས་བརྟེན་ཏེ་ཏེ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་དེ་བཟུམ་བཙག་འཐུ་ནང་བཅའ་མར་གཏོགས་ཏེ་ཏེ་ཡིབ་ཅིག་ལས་མི་སེར་ཚུ་གི་ཁ་ཐུག་ལས་ཏེ་འདི་ནང་ལུ་གནམ་མེད་ས་མེད་སྐད་རྐྱབ་སྟེ་གིས་སྦེ་ད་དགའཝ་སྐྱིད་སྦེ་སྡོད་མི་བཅུག་ཟེར་བའི་སླབ་མི་ལ་ལུ་ཅིག་ཨ་ནི་སྦེ་ཐོན་ནི་འདུག་ལགས། ང་བཅས་ར་གི་ཏེ་ངོ་ཤེས་མི་ཆ་རོགས་རེ་གཉིས་དང་ལོ་རྒྱུས་སླབ་འབདཝ་ད་ད་འདི་ཚུ་ཅིག་ཁྱོད་ར་ག་དེ་སྦེ་ཐུགས་བཞེད་གནང་དོ་ཏེ་ལགས། ལགས་སོ། མ་པ་ནཱ་གིས་གསུང་མི་བདེན་ལགས། ཚོང་ལཱ་ཅིག་འབད་དེ་འབད་ས་ཅིག་རུང་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ཨ་ནི་ཅ་ལ་བྱིན་ནི་ལོ་ལཱ་བྱིན་ནི་ལོ་ཡར་ལོ་མར་ལོ་མ་པ་འབད་ཚུགས་པས་ལགས། འབད་ནི་འདི་ཨིན་དེ་གིས་འབད་ས་ཅིག་རུང་ང་བཅས་ཀྱིས་ད་མི་ལོ་2008ནང་ལས་ང་བཅས་ཀྱིས་ཨ་ནི་བཙག་འཐུ་གི་ལས་རིམ་འགོ་བཙུགས་ནི་ནང་འདི་གིས་ང་བཅས་ར་ལུ་མི་སེར་གྱི་གོ་སྐབས་ཅིག་ནང་འདི་གིས་ད་ལྟོ་ཚུན་ཚོད་ལུ་མ་རབས་ཅིག་ཡར་སོ་ཡི་ལགས། ལགས། འདི་གི་ནང་དོ་ལས་ད་རུང་ང་གིས་བཅའ་མར་གཏོགས་དགོ་མི་འདི་མ་པ་ནཱ་གིས་གསུང་དོ་བཟུམ་སྦེ་ང་གིས་མ་པ་ཆ་རོགས་འདི་འབད་ཚུགས་པས་ལགས། ནཱ་ལས་ཕར་སློབ་ཕྲུག་འདི་ཚུ་ཕྱི་རྒྱལ་ཁབ་བཏང་མ་པ་ཁོ་ར་འབད་ཚུགས་པས་ལགས། འབད་ནི་ཨིན་དེ་གིས་འབད་ས་ཅིག་རུང་ང་གིས་འདི་ནང་ལཱ་ནང་འདི་མ་པ་ག་ར་ལུ་གཅིག་བཏང་སྦེ་ག་ར་ལུ་འབད་མི་ཚུགས་ནི་ཨིན་པས་ལགས། ཏེ་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཏེ་གཡུས་སྒོ་ལས་ཕར་བཤལ་འགྱོ་ཁ་ཙ་ཁ་ཉིནམ་བཤལ་འགྱོཝ་ད་ཁོང་གིས་གསུང་ནི་འདུག་ལགས། ང་བཅས་ཀྱི་ནང་འདི་སྟབས་མ་བདེཝ་འདུག། འདི་ཨ་ནི་སྦེ་འདུག། འདི་བཟུམ་གྱི་དཀའ་ངལ་འདི་ཚུ་ང་བཅས་ཀྱིས་ཨ་ནི་ཚོང་ལཱ་ནང་འདི་ང་བཅས་འབད་མི་ཚུགས་པས་ལགས། ལགས། ཏེ་ཚོང་ལཱ་འདི་ང་བཅས་ར་གི་ཐིམ་ཕུག་ལས་ཁྲོམ་ནང་ལས་ཕར་འོང་མི་ཁོང་འདི་ཚུ་ཨོ་ཕིསི་ནང་ལས་འོང་སྟེ་ཕར་ཕྱི་རྒྱལ་ཁབ་འགྱོ་བ་ཅིན་གོ་སྐབས་ག་བཟུམ་འདུག་ག། འདི་ཚུ་ཁོང་ཤེས་མི་འདི་ཚུ་ཙམ་ཅིག་ཤེས་པས་ལགས། ཏེ་ང་བཅས་ཀྱི་ཨ་ནི་མར་གཡུས་སྒོ་ལས་ཕར་སྡོད་མི་ཏེ་མི་ནགཔ་འདི་ཚུ་ལུ་ཨ་ནི་འདི་ལས་རིམ་མ་པ་ལས་ཕྱི་རྒྱལ་ཁབ་འགྱོ་ནི་གོ་སྐབས་མི་ཐོབ་ལགས། ལགས། ཨ་ནི་འབད་ནི་འདི་གིས་ཏེ་ཨ་ནི་གིས་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་བལྟ་བ་ཅིན་ཏེ་གཡུས་སྒོ་ལས་ཕར་ཁོང་གི་དཀའ་ངལ་ག་ཅི་ར་ཡོདཔ་ཨིན་ན། ཏེ་མི་འདི་ཚུ་ག་ཏན་ཏན་གཅིག་ཁར་སྦུག་ན་བཙུགས། ཏེ་སྟབས་བདེཝ་མ་བདེཝ་ད་ལྟོ་ཚུན་ཚོད་ག་ཅི་ར་ཡོདཔ་ཨིན་ན། འདི་ཚུ་ང་བཅས་ཀྱིས་འབད་ཚུགས་པས་ལགས། ལགས། ཨ་ནི་འབད་ནི་འདི་གིས་ད་རིས་ང་གིས་རྒྱལ་ཡོངས་ཚོགས་སྡེ་ནང་ཚར་གཅིག་བཅའ་མར་གཏོགས་དགོ་པས་ཟེར་མནོ་སྟེ་ང་ལགས། ཐོན་ཡི་ལགས། ལགས། ལགས། ད་ནཱ་གིས་ང་བཅས་ར་རྒྱལ་ཡོངས་ཚོགས་སྡེ་ཟེརཝ་ད་ལུ་དེ་ནང་ལུ་མི་སེར་གྱི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ད་འདི་ཚུ་ལེ་ཤ་ཅིག་ར་གསུངས་ཏེ། ཨ་ནི་འབདཝ་ད་ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ད་དེ་ནང་ལུ་མི་སེར་འདི་ཚུ་ལུ་ད་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་ཚུ་གིས་ཐད་ཀར་དུ་ ཁོང་ལུ་ཏེ་ཆ་རོགས་འབད་ནི་གྲོགས་རམ་འབད་ནི་གི་ཏེ་དབང་ཚད་དང་འདི་ཚུ་ཅིག་ག་ནི་ཡང་མིན་ནུག། ད་ཏེ་ཁོང་ལུ་འབད་ནི་ར་ཟེར་རུང་ཏེ་ང་བཅས་ར་ཁྲིམས་ལུགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་ནི་རྐྱངམ་ཅིག་ཨིན་མས་ཟེར་ལོ་རྒྱུས་ལེ་ཤ་སླབ་སྟེ། ད་ཁྱོད་ར་གིས་བཟུམ་ཅིག་འབད་བ་ཅིན་ཏེ་ག་བཟུམ་གྱི་ར་འཆར་གཞི་ཅིག་བརྩམ་དོ་གོ། ཏེ་ལགས་ཁོང་ལུ་ཏེ་ཆ་རོགས་དང་འདི་ཚུ་འབད་ནི་ཟེར་རུང་ག་བཟུམ་གྱི་ཆ་རོགས་འབད་ནི་གི་ཐུགས་བཞེད་ཅིག་ཡོདཔ་སྨོ་ལགས། མ་པ་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བརྩམ་ནི་འདི་ཨིན་ལགས། ང་གིས་གསུང་དོ་བཟུམ་སྦེ་ཨིན། དེ་གིས་འབད་ས་ཅི་རུང་ང་བཅས་རྒྱལ་ཡོངས་ཚོགས་སྡེ་ནང་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ཏན་ཏན་འབོ་ནང་བཙུགས་ཏེ་ང་བཅས་ར་གི་མི་སེར་འདི་ཚུ་གིས་ཏན་ཏན་འབོ་ནང་བཙུགས། དེ་ལས་ཁོང་སྟབས་བདེཝ་མ་བདེཝ་ད་ལྟོ་ཚུན་ཚོད་ཀྱི་ཁྲིམས་འདི་ཚུ་བརྩམ་མི་འདི་ཚུ་ཏེ་ག་ཁྲིམས་འདི་གིས་ཁོང་ལུ་ཨ་ཙི་སྟབས་མ་བདེཝ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བལྟ་སྟེ་གིས་ད་ལས་ཕར་འབད་དེ་འབད་ས་ཅི་རུང་ག་དེམ་ཅིག་ང་བཙག་འཐུ་གྲུབ་འབད་བ་ཅིན་ལ་ལུ་གིས་ད་གཡུས་སྒོ་ལས་ཕར་བཤལ་འགྱོཝ་ད་ཁོང་གིས་སླབ་ནི་ཨིན་ལགས། ད་རེས་ནངས་པ་ང་བཅས་ཀྱི་སོ་ནམ་གྱི་ལཱ་གི་དོན་ལུ་མ་པ་གཞུང་གིས་ང་བཅས་ལུ་རོགས་རམ་འབདཝ་མས། ཨིན་དེ་གིས་འབད་ས་ཅི་རུང་དཔེ་སྦེ་བཞག་པ་ཅིན་ཏེ་ང་བཅས་ཀ་ཌ་ཝམ་ཨ་ལན་ཅི་གི་བིཛ་ནེསི་ཏེ་ཁོང་གིས་མ་པ་ད་རེས་ནངས་པ་ཟླ་ཁ་ནང་ལས་ཕར་བལྟ་བ་ཅིན་ཏེ་ཀ་ཌ་ཝམ་གྱི་བིཛ་ནེསི་ཨིན་མས་པ་ལགས། ཏེ་ཕྱི་རྒྱལ་ཁབ་ཁོང་གིས་བཙོང་ནི་གི་དོན་གནམ་མེད་ས་མེད་དཀའ་ངལ་ཐོབ་སྟེ་ཡོད་ལགས། ཏེ་ང་གིས་མནོ་མི་འདི་འདི་བཙོང་མི་གི་དོན་ལུ་ང་བཅས་རའི་རྒྱལ་ཁབ་ཀྱིས་ཆ་རོགས་ཅིག་འབད་མི་ཚུགས་ག། ནངས་པ་ནངས་ག་དེམ་ཅིག་ང་བཙག་འཐུ་ཐོབ་འབད་བ་ཅིན་ཏེ་ཁོང་འདི་ཚུ་ལུ་ཆ་རོགས་ཅིག་ཏེ་ང་བཅས་ཀྱི་གཞུང་གིས་སྦེ་འདི་ནང་བཙོང་དགོ། འདི་ནང་ལམ་ཨ་ནི་བཏང་དགོ་ཟེར་འདི་རྒྱལ་ཁབ་ནང་བཏང་དགོ་ཟེར་ང་ལམ་ཅིག་སྟོན་མི་ཚུགས་ག་སྨོ་ཟེར་མནོ་སྟེ་ཅིག་ང་ལུ་མནོ་དོ་ལགས། ལགས་ལགས་ལགས་ལགས། ད་ད་ག་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་ག་ར་གིས་ད་ཤེས་ས་དང་མཐོང་ས་ཨིན་མས་ལགས། ད་ད་རེས་རྒྱལ་ཡོངས་ཚོགས་སྡེ་གི་དོན་ལུ་དང་འདོད་ཅན་གྱི་མི་ངོམ་ཏེ་གྱངས་ཁ་མཐོ་ས་ཅིག་སྦེ་ཐོན་ནི་མི་ཅིག་མས། ད་ད་ལྟོ་ང་ར་གིས་ཨ་ནི་སྦེ་ཁྱོད་དང་བློ་སླབ་འབདཝ་ད་ཁྱོད་ར་ན་གཞོན་ཅིག་ཨིན་མས། ཏེ་ཉམས་མྱོང་འདི་ཚོང་ལཱ་ད་ཁྲིམས་བཟོ་དང་འདི་ཚུ་ནང་ལས་ཕར་ད་ཁྱོད་ར་ན་གཞོན་ཅིག་འབད་རུང་ཡང་འདི་ཚུ་ནང་ལས་ཕར་བཅའ་མར་གཏོགས་ཏེ་སྦེ་ཁོང་དང་འདྲ་འདྲ་འབད་ཚུགས་ནི་བཟུམ་སྦེ་ཁྱོད་ར་གིས་ཨ་ནི་བཟུམ་ཅིག་ཚོར་སྣང་ཅིག་བྱུངམ་མས་ལགས། ད་ཁྱོད་ཀྱིས་འདི་ཚུ་ད་ཁྲིམས་བཟོ་དང་འདི་ཚུ་གི་དོན་ལུ་ང་བཅས་ཀྱིས་བལྟ་བ་ཅིན་གནམ་མེད་ས་མེད་ཉམས་མྱོང་དགོཔ་བཟུམ་སྦེ་དེ་སྦེ་ཚོརཝ་མས། ད་ཁྱོད་ར་ན་གཞོན་ཅིག་སྦེ་འབདཝ་ད་ལུ་ཁྱོད་ཀྱིས་ཏེ་ཁྲིམས་བཟོ་ནི་དང་འདི་ཚུ་ལག་ལེན་འཐབ་ནི་ནང་ལུ་འབད་ཚུགས་ནི་བཟུམ་སྦེ་ཚོརཝ་མས་ལགས། ག་དེ་སྦེ་ཡོད་ལགས། ཁྱོད་རའི་ཁ་ཐུག་ལས་ཐུགས་བཞེད་ཅིག་ལགས་འདི་ལུ། བཀའ་དྲིན་ཆེ་ལགས། ང་གིས་ཁྲིམས་བཟོ་གི་ཐད་ཁར་ལྷོདཔ་ད་ལུ་འདི་ང་ཐད་རི་བ་རི་ར་འབད་ཚུགས་མེན་ན། ང་བཅས་ཀྱི་དར་དཀར་ན་རྫོང་ཁག་ཙམ་ཅིག་མེན་པས་ཟེར་ན་ང་བཅས་ཀྱི་འབྲུག་རྒྱལ་ཁབ་ག་ར་གི་མི་སེར་འདི་ཚུ་ལུ་ཆ་རོགས་ཐད་རི་བ་རི་ར་འབད་ཚུགས་ཟེར་མནོ་སྟེ་གིས་ར་ཐོན་ཏེ་ཡོད་ལགས་ད་རེས། ལགས། ཏེ་འདི་ག་དེ་སྦེ་ད་ལྟོ་ཚུན་ཚོད་འདི་ང་བཅས་ཀྱི་ཁྲིམས་བརྩམ་མི་ང་བཅས་ལུ་བརྩམས་ཏེ་ཡོད་མི་འདི་ང་བཅས་ཨིམ་པི་ལི་མེནཊ་སླབ་ཨིན་རྫོང་ཁ་ནང། ད་ཨིམ་པི་ལི་མེནཊར་སྦེ་སྡོད་ཡི་ལགས་ང། ཏེ་ད་ལས་ཕར་ག་དེམ་ཅིག་སྦེ་ང་བཙག་འཐུ་གྲུབ་འབད་བ་ཅིན་ཏེ་འདི་ཨིམ་པི་ལི་མེནཊ་ད་ཁྲིམས་བཟོ་ནི་གི་རྩིས་མེད་པ་ལགས། ཏེ་ང་གིས་ད་ཅི་སླབ་དོ་བཟུམ་སྦེ་མི་ནགཔ་འདི་ཚུ་གཅིག་ཁར་གཡུས་ཁ་གི་མི་འདི་ཚུ་གཅིག་ཁར་ཚར་གཅིག་འབྲེལ་བ་འཐབ་འབད་ཞིནམ་ལས་ཁོང་སྟབས་བདེཝ་མ་བདེཝ་ཁྲིམས་ག་དེ་གིས་སྟབས་བདེ་སྟེ་ཡོད་ག་ག་དེ་གིས་སྟབས་མ་བདེཝ་ཡོད་ན་ཁོང་འདི་ཚུ་གཅིག་ཁར་འབྲེལ་བ་འཐབ། ག་ར་ཁྱེད་ཚུ་འདི་ཚུ་ཏེ་འབྲེལ་བ་འཐབ། ཏེ་གཡུས་ཁ་གི་མི་ཙམ་ཅིག་མེན་པས་ཟེར་ན་ཏེ་ང་བཅས་ར་གི་གཞུང་གི་ནང་ལཱ་འབད་མི་མི་མཁས་དྲགས་འདི་ཚུ་གཅིག་ཁར་འབྲེལ་བ་འཐབ། ཏེ་ཁོང་མཉམ་བསྟུན་གྲོས་འབད་ནི་ཚུ་ཏེ་ཨ་ནི་འབད་ནི་འདི་གིས་ཁྲིམས་ག་དེ་ལུ་ལེགས་ཤོམ་བཟོ་དགོཔ་ཨིན་ན་དང་ད་རུང་ཁྲིམས་གསརཔ་འདི་ག་བཟོ་དགོཔ་ཅིག་འདུག་ག། ཏེ་ཁོང་འདི་ཚུ་གཅིག་ཁར་འབྲེལ་བ་འཐབ། ང་ར་གིས་འབད་ཚུགསཔ་སྦེ་མེན་པས་ཟེར་ན་ག་ར་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ། བསྟུན་གྲོས་འབད་ནི་ཚུ་སྦེ་ཁོང་འདི་ཚུ་སྟབས་བདེཝ་མ་བདེཝ་བལྟ་སྟེ་གིས་ཏེ་ང་ཁྲིམས་བརྩམ་ནི་གི་ཨ་ནི་སྦེ་མནོ་བསམ་བཏང་དོ་ལགས། ལགས་ལགས་ལགས། ཏེ་ཁྱོད་ད་ཅི་ནཱ་གི་ངོ་སྤྲོད་ནང་ལུ་གསུངས་ཏེ་ད་ནཱ་གི་ཕྱག་དཔེ་ད་ང་བཅས་ར་ཚོང་རིག་གི་ནང་ལུ་བིཛ་ནེསི་ནང་ལུ་སྦེ་དེ་སྦེ་གཟིགས་ཅི། དེ་ལས་ཕྱག་དཔེ་གཟིགས་ཞིནམ་ལས་ད་རུང་ང་བཅས་ར་ན་གཞོན་གཞན་མི་བཟུམ་སྦེ་ཏེ་གཡོག་འཚོལ་ཏེ་མེན་པར་ཁྱོད་ར་གིས་ཁྱོད་ར་ཏེ་གཡོག་གི་གོ་སྐབས་བཟོ་སྟེ་གིས་སྦེ་ཏེ་ལྟ་བཤལ་གྱི་ཚོང་འབྲེལ་ཅིག་ཡང་འཐབ། དེ་གིས་མ་དོ་བར་ང་བཅས་ར་ཏེ་ན་གཞོན་འདི་ཚུ་ལུ་ཏེ་ཆོས་ཡོན་ཏན་སྟོན་ནི་གི་དོན་ལས་དེ་ནང་ལུ་ཏེ་ཁྱོད་ར་གི་ཡིག་ཚང་གི་ནང་ལས་སྦེ་གྲོགས་རམ་འདི་ཚུ་དེ་སྦེ་གནང་ཡི། ད་ཨ་ནི་འབདཝ་ད་ལུ་ཅིག་ད་ཁྱོད་ར་ང་བཅས་ལྟ་བཤལ་དང་འབྲེལ་བའི་གི་ཏེ་ད་རེས་ང་བཅས་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཡར་ལམ་ལྟ་བཤལ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་འོང་འབབ་ཏེ་གི་མཐོ་ཤོས་ཀྱི་གྲལ་ཁར་ཅིག་མས། ལྟ་བཤལ་ལས་བརྟེན་ཏེ། ཏེ་ཁྱོད་ར་གི་ཐུགས་བཞེད་ཅིག་ད་ག་དེམ་ཅིག་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ལྟ་བཤལ་གྱི་ཁ་ཐུག་ལས་ཀྱི་ཏེ་འདི་ནང་ལུ་ཁྲིམས་ལུགས་འབད་རུང་འདྲ། ཏེ་ད་རེས་ང་བཅས་ལུང་ཕྱོགས་ཀྱི་ལྟ་བཤལ་གྱི་དེ་ལས་འདི་གིས་མ་དོ་བར་ཏེ་ང་བཅས་ལུང་ཕྱོགས་ལྟ་བཤལ་ཟེརཝ་ད་ལུ་ཏེ་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལུ་ཕར་ཏེ་ཁྲལ་མར་གོང་ཡང་བཏང་སྟེ་གིས་སྦེ་ཏེ་ད་རེས་གཞུང་གི་ཁ་ཐུག་ལས་དེ་བཟུམ་གྱི་འཆར་གཞི་འདི་ཚུ་ཡང་འདུག། ཨ་ནི་གུ་ཅིག་ཁྱོད་ར་གི་ཐུགས་བཞེད་ཅིག་ག་དེ་སྦེ་ཡོད་ག་ཟེར། ལྟ་བཤལ་ལས་འབྲེལ་བའི་གི་སྲིད་བྱུས་ཅིག་གུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འདི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ག་དེ་སྦེ་ཏེ་བསྒྱུར་བཅོས་དང་ཨ་ནི་ཅིག་ག་དེ་སྦེ་འཆར་གཞི་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་གསུངས་དོ་བཟུམ་སྦེ་ག་དེམ་ཅིག་སྦེ་ང་བཙག་འཐུ་ནང་གྲུབ་ཡར་སོངམ་འབད་བ་ཅིན་ཏེ་ལྟ་བཤལ་པ་གི་དོན་ལུ་ང་བཅས་ད་ཨིསི་ཊརན་སའིཌ་ནང་ད་ལྟོ་ཚུན་ཚོད་མ་པ་ཨ་ནི་འབད་དོ་ལགས། ཨ་ཙི་མར་གོང་ཚད་ཡང་མར་ཕབ་སྟེ་གིས་དེ་འབདཝ་ད་གོང་ཚད་མར་ཕབ་ཙམ་ཅིག་གིས་མི་བཏུབ་ལགས། ང་བཅས་ཀྱི་ལྟ་ སྟག་འཚེར་པ་གི་འདི་ཚུ་ནཱ་འཁྱིད་འོང་ནི་གི་དོན་ལུ་དེ་ལས་འཁྱིད་འོངམ་སྦེ་ང་བཅས་ཀྱི་བཀྲ་ཤིས་གཡང་རྩེ་སའིཌ་ནང་ལས་ཕར་ད་བལྟཝ་ད་ང་བཅས་མེན་འདི་ར་ང་བཅས་དགོ་མི་འདི་ར་ང་བཅས་ཀྱི་ལམ་འདི་གནམ་མེད་ས་མེད་ལེགས་ཤོམ་དགོ་ལགས། ཏེ་ད་ལས་ཕར་འཐོན་འགྱོ་བ་ཅིན་ཏེ་ལམ་གུ་ལས་ག་རི་བཀག་བཞག་པའི་ནང་ལས་ཚབ་སང་འགྱོཝ་ད་གནམ་མེད་དཀའཝ་སྤྱད་མས་ལགས། ཏེ་ལོག་འོངམ་ད་ཐལཝ་གིས་ག་ར་གང་ཚངམ་མས་ལགས། ཨ་ནི་འབད་ནི་འདི་གིས་ང་གིས་ག་དེམ་ཅིག་བཙག་འཐུ་གྲུབ་འབད་བ་ཅིན་ཨ་ནི་ང་བཅས་ར་གི་སྟག་འཚེར་པ་གི་ནང་འབད་བ་ཅིན་ལམ་ཁ་ལས་ཕར་ནཱ་ལས་ཕར་ད་བཀྲ་ཤིས་གཡང་རྩེ་ལྷོདཔ་ཚུན་ཚོད་ཀྱི་བར་ན་གོམ་ཏེ་ཨ་ཙི་ག་ལོ་1 ཨ་ཝར་ལས་མངམ་མ་ལྷོད་པའི་ས་གོ་ཅིག་ཁར་ནཱ་ལ་ལུ་གི་ཨ་ནི་ཚབ་སང་འདི་ཚུ་མ་པ་ལས་དགོཔ་སྦེ་ཡོད་ལགས། ཏེ་ད་རིས་ནངས་པ་སྟག་འཚེར་པ་ཟེར་སླབ་མི་འདི་མེན་ང་བཅས་ཀྱི་ཨ་ནི་བཟུམ་མ་པ་ལས་མིན་འདུག་ཟེར་མེན་པ་ལགས། ཁོང་འདི་ཚུ་ཨ་ནི་ང་བཅས་ཀྱི་ཕར་སྟག་འཚེར་པ་འདི་ཚུ་གཅིག་ཁར་འཁྱིད་འགྱོ་སྟེ་ཁོང་འདི་ཚུ་ང་བཅས་ལུ་རྐྱེན་བཏངམ་མས་པ་ལགས། བྷུ་ཊཱན་འདི་དེ་སྦེ་ཨིན་མས། འབྲུག་རྒྱལ་ཁབ་འདི་དེ་སྦེ་ཨིན་མས། དེ་འབདཝ་ད་སྟག་འཚེར་པ་གི་དོན་ལུ་ད་ལྟོ་ལེགས་ཤོམ་ཅིག་ག་ནི་ཡང་འབད་མ་ཚུགསཔ་ཅིག་འདུག་ཟེར་མནོཝ་མས། ལགས། ཏེ་ཨ་ནི་ང་གིས་འདི་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཨ་ནི་གློག་མེ་གི་མངམ་འདི་གློག་མེ་ནང་སྤྲོ་བ་བསྐྱེད་དོ་ལགས། དེ་འབདཝ་ད་ང་གིས་མནོ་ཐངས་འབད་བ་ཅིན་གློག་མེ་སླབ་མི་འདི་མ་པ་ག་དེམ་ཅིག་སྦེ་ད་རིས་ནངས་པ་ཀླའི་མེཊ་ཅེནཇ་ནང་ ལགས། ཏེ་ཀླའི་མེཊ་ཅེནཇ་གི་ཐད་ཁར་ལྷོདཔ་ད་ལུ་ག་གིས་ཡང་ཨ་ནི་ང་བཅས་ཀྱི་ཨ་ནི་གླེ་ཤར་འདི་ཚུ་ཁཝ་འདི་ཚུ་དེམ་ཅིག་འདི་འོང་ཟེར་ག་གིས་ཡང་ཏན་ཏན་ཅིག་སླབ་མི་ཚུགས་ལགས། ལགས། ཏེ་ང་གིས་མནོ་མི་འདི་ག་དེམ་ཅིག་སྦེ་ང་བཅས་ཀྱི་གཞུང་གིས་སྦེ་ང་བཅས་ཀྱི་སྟག་འཚེར་པ་ནང་ཨ་ཙི་རེ་རྒྱབ་སྐྱོར་རེ་འབད་གནང་འབད་བ་ཅིན་དཔེ་སྦེ་ཞུ་བ་ཅིན་དར་དཀར་ན་ནང་ཧེ་མ་2013ནང་ཕྱི་གླིང་པ་བརྒྱད་ལས་བརྒལ་མ་ལྷོད་པས་ལགས། ལགས། ཏེ་ད་རུང་14ནང་10ལས་བརྒལ་མ་ལྷོད་པས་ལགས། ད་ལྟོ་འདི་ལྷོདཔ་གི་ལོ་ར་མིན་འདུག་ལགས། ལགས། ཨ་ནི་འབད་ནི་འདི་གིས་ག་དེམ་ཅིག་སྦེ་ང་བཙག་འཐུ་གྲུབ་འབད་བ་ཅིན་ཏེ་ང་གིས་སྟག་འཚེར་པ་གི་ནང་གནམ་མེད་ས་མེད་ཆ་རོགས་འབད་ནི་གི་མནོ་བསམ་བཏང་དོ་ལགས། ལགས་ལགས་ལགས་ལགས། ཅིག་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་ལྟ་བཤལ་གྱི་ལམ་སྟོན་དང་ལམ་ལུགས་དང་འཁྲིལ་འབདཝ་ད་ལུ་འདི་ནང་ལུ་ད་ཁོང་ར་གི་མཐུན་རྐྱེན་འདི་ཚུ་དང་འདི་ཚུ་དགོཔ་ལེ་ཤ་ར་ཡོད་ཡོད་ཟེར། ད་ད་རེས་ང་བཅས་མཐུན་རྐྱེན་འདི་ཚུ་ཡང་ཚངམ་སྦེ་མེདཔ་འོང་ནི་མས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ལུང་ཕྱོགས་གཞན་ཁ་ལས་ཕར་ད་ང་བཅས་ནཱ་རྒྱལ་ས་ལྟེ་བ་དང་སྤ་རོ་དེ་ལས་ནཱ་ང་བཅས་ར་ནུབ་ཕྱོགས་ཁ་ཐུག་གི་ཏེ་ད་ལུང་ཕྱོགས་ཚུ་ནང་རྐྱངམ་ཅིག་མེན་པར་ལགས། ཨ་ནི་འབདཝ་ད་ད་དར་དཀར་ན་བཟུམ་ད་ང་བཅས་གོ་དོ་བཟུམ་འབད་བ་ཅིན་ད་ང་བཅས་ར་དགེ་ལེགས་ཕུག་བཟུམ་དེ་ལས་ཕར་བསམ་རྩེ་དང་ཨ་ནི་ཚུ་ནང་ལས་ཕར་ཏེ་མ་པ་ལས་ར་ཏེ་ལྟ་བཤལ་གྱི་ཕྱི་གླིངཔ་འདི་ཚུ་ལྷོད་པའི་གི་ལོ་རྒྱུས་ར་མིན་ནུག་ཟེར། ད་ཁྱོད་རའི་ཁ་ཐུག་ལས་འདི་ནང་ལུ་ད་སྲིད་བྱུས་ཅིག་ཐད་རི་བ་རི་སྦེ་ར་ད་ལྟོ་ནཱ་གིས་གསུང་ནི་གསུངས་ཏེ་ཨིན་རུང་ཡང་ད་འདི་ཚུ་གི་དོན་ལུ་ད་རུང་ཏེ་ང་བཅས་ཤར་ཕྱོགས་རྫོང་ཁག་བཟུམ་སྦེ་ར་ཏེ་ཁྲལ་མར་ཕབ་སྟེ་ཨིན་རུང་ཏེ་ལམ་སྟོན་སོ་སོ་ཅིག་བཟོ་སྟེ་འབད་རུང་འདི་ཚུ་འབད་དགོཔ་ཅིག་ག་དེ་སྦེ་ཏེ་ཐུགས་བཞེད་གནང་དོ་གོ་ཟེར་ལགས། མ་པ་ད་ཅི་ང་གིས་ནཱ་ལས་ཕར་སླབ་དོ་བཟུམ་སྦེ་ཁྲལ་ག་དེམ་ཅིག་མར་ཕབ་སྟེ་འབད་ས་ཅིག་རུང་གཅིག་འདི་ང་བཅས་ཀྱི་ཟ་ཁང་འདི་ཚུ་ལེགས་ཤོམ་དགོ་ལགས། ལགས། ཏེ་ད་ལྟོ་དཔེ་སྦེ་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་བསམ་རྩེ་ནང་ལས་ཕར་འཁྱིད་འགྱོ་བ་ཅིན་ཏེ་ཟ་ཁང་ལེགས་ཤོམ་ག་ཏེ་ཡང་མིན་འདུག་ལགས། ཏེ་ཟ་ཁང་མེདཔ་ད་འདི་ཏེ་ང་བཅས་ཀྱི་ལྟ་བཤལ་འདི་ཚུ་མ་སྡོད་ནི་གི་ཏེ་གནམ་མེད་ས་མེད་ཅིག་མ་མཐོང་ལགས། ཨ་ནི་འབད་ནི་འདི་གིས་ང་གིས་ངོ་མ་ང་བཅས་འགོ་དང་པ་ར་ང་བཅས་ཀྱི་ལྟ་བཤལ་པ་འདི་ཚུ་མར་འཁྱིད་འགྱོཝ་ད་ཏེ་ཁོང་སྡོད་ནི་དང་བཟའ་ནི་གི་རིགས་འདི་ཚུ་འདི་དང་འདྲཝ་སྦེ་འདི་ཚུ་མ་པ་ལས་ར་བཙག་འཐུ་དགོཔ་ཅིག་འདུག་ལགས། ལགས། ག་ཅི་སྦེ་སླབ་ད་ད་ལྟོ་བསམ་རྩེ་ནང་ལས་ཕར་བལྟ་བ་ཅིན་ཏེ་ཊུ་རིསཊ་སི་ཊེན་ཌརཌ་ཧོ་ཊེལ་ཡང་ང་གིས་གནམ་མེད་ས་མེད་མ་མཇལ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཊུ་རིསཊ་གི་དོན་ལུ་3 སི་ཊར་ལས་ཨེ་བབ་དགོ་ལགས། ཁོང་གིས་ཌོ་ལར་250ནང་སྤྲོད་འབད་ཞིནམ་ལས་ཏེ་ཁོང་ར་ཏན་ཏན་སྦེ་3 སི་ཊར་འདི་མི་ནི་མམ་ཀྲའི་ཊི་རི་ཡ་ཕུལ་ཕིལ་འབད་འོང་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ཕར་བསམ་རྩེ་རྫོང་ཁག་ལུ་ཨ་ནི་ནང་ལས་ཕར་ད་མ་མཐོང་ལགས། ཏེ་ང་གིས་ག་དེམ་ཅིག་སྦེ་གོ་སྐབས་རེ་ཐོབ་ང་བཙག་འཐུ་རེ་གྲུབ་འབད་བ་ཅིན་ལྟ་བཤལ་པ་ནང་ང་གིས་སྤྲོ་བ་ཏེ་བསྐྱེད་ནི་ཟེར་ད་ཅི་ར་ཞུ་ཡི་ལགས། ལགས། ཨ་ནི་བཟུམ་སྦེ་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་འབད་བ་ཅིན་ཏེ་ང་གིས་བསམ་རྩེ་ནང་ཙམ་ཅིག་མེན་པར་ཞིན་ན་ང་བཅས་རྒྱལ་ཁབ་ག་ཏེ་ང་བཅས་འབྲུག་རྒྱལ་ཁབ་ནང་འཁོད་ནང་ད་ལྟོ་ཚུན་ཚོད་ལྟ་བཤལ་པ་མ་ལྷོད་པའི་ས་གོ་ནང་ལས་ཕར་ཏེ་ང་བཅས་ཀྱི་ཚོགས་འདུ་ནང་བསྟུན་གྲོས་ཅིག་རྐྱབ་འབད་ཞིནམ་ལས་ག་དེ་སྦེ་འཚམ་ག། ཏེ་ང་བཅས་ཨ་རྟག་ར་གློག་མེ་འདི་ནང་ར་སྤྲོ་བ་ཅིག་བསྐྱེད་དེ་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་ལགས་གློག་མེ་སླབ་མི་འདི་ཡང་ལོ་50 60ལས་ཕར་ད་ཡང་དེ་འོང་ག་མི་དེ་ག་སླབ་ཏན་ཏན་ཅིག་འབད་མི་སླབ་མི་ཚུགས་པས་ལགས། ལགས། ཏེ་ག་དེམ་ཅིག་སྦེ་ང་བཅས་ཀྱི་ལྟ་བཤལ་པ་ནང་ལས་ཕར་ད་ལྟོ་ལས་ཕར་མནོ་བསམ་ལེགས་ཤོམ་བཏང་གཅིག་ཁར་ལཱ་འབད་དེ་གིས་འདི་ནང་ཨ་ཙི་རེ་ཚུགས་ཨ་ནི་ང་བཅས་ལུ་ཡར་དང་མར་ལེགས་ཤོམ་སྦེ་འབད་བཞག་པ་ཅིན་མ་འོངས་པ་ནང་ལུ་ང་བཅས་འདི་ད་ག་དེམ་ཅིག་སྡོད་འོང་སྟེ་ལགས། ཏེ་མ་འོངས་པ་ནང་ང་བཅས་ཀྱི་ཨ་ལུ་ཨ་ལུ་གི་ཨ་ལུ་འདི་ཚུ་ལུ་ཕན་མི་ཐོགས་ག་སྨོ་ཟེར་མནོ་སྟེ་ང་གིས་ཨ་ནི་མནོ་དོ་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་ན་གཞོན་འདི་ཚུ་ཏེ་དཔེ་ཆ་ལྟ་བར་བཏང་ནི་དང་དེ་ལས་ཏེ་འདི་ཚུ་ནང་ལས་ཕར་ཡང་ཆ་རོགས་དེ་སྦེ་མཛད་དོ་ཟེར། ཨ་ནི་འབདཝ་ད་ཅི་ང་བཅས་ར་ འབྲུག་རྒྱལ་ཁབ་ནང་ལས་ཏེ་ཕྱི་རྒྱལ་ཁབ་ལས་ཕར་ན་གཞོན་འདི་ཚུ་ཕར་དང་ཚུར་ཏེ་གཡོག་གི་གོ་སྐབས་འཚོལ་བཏང་མི་དང་དེ་ལས་དེ་གིས་མ་དོ་བར་ཏེ་ང་བཅས་ར་ཆུ་ལྟ་བར་བཏང་མི་ཚུ་ལུ་ང་བཅས་གནས་ཚུལ་ནང་ལུ་ཕར་ཁྲེལ་ཁྲེལ་སྦེ་ར་ཐོན་དོ་ལགས། དེ་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་ད་ང་བཅས་ར་ནཱ་ལས་ཀྱི་ད་ཚོང་མགྲོན་པ་ཚུ་གི་ཁ་ཐུག་ལས་ཏེ་ནཱ་ལས་འདི་ཏེ་ན་གཞོན་ཚུ་ལུ་ཅིག་སླབ་སྟེ་ཕར་ལྷོདཔ་ད་སོ་སོ་ཅིག་འབད་བའི་གི་ལོ་རྒྱུས་དང་འདི་ཚུ་འབདཝ་ད་ཨ་ནི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ང་བཅས་ག་དེམ་ཅིག་མཁྱེན་སྨོ་ཤིག་ལགས། ད་རེས་སྟབས་བདེཝ་མ་བདེཝ་གི་གནས་སྟངས་ལས་བརྟེན་ཏེ་གིས་སྦེ་ཏེ་ང་བཅས་གནས་ཚུལ་འདི་ཚུ་ག་དེ་སྦེ་ཐོན་དོ་ག། ཨ་ནི་གུ་ཁྲིམས་ལུགས་ཅིག་ཁྱོད་རའི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། མ་པ་ནཱ་གིས་གསུངས་མི་བདེན་ལགས། ད་རེས་ནངས་པ་གནམ་མེད་ས་མེད་ཕར་ལས་ཕར་འགྱོ་མི་འདི་ཚུ་དཀའ་ངལ་ཐོན་ཏེ་ར་ཡོད་ལགས། ཏེ་ང་ད་ཚོད་པ་ལཱ་འབད་ནི་འདི་གིས་ཕར་ལས་ཕར་ཤེས་འགྱོཝ་ད་འབྲུག་རྒྱལ་ཁབ་ཀྱི་སློབ་ཕྲུག་འདི་ཚུ་མེད་པ་ལགས། ཏེ་སར་ཨ་ནི་སྦེ་ང་བཅས་ལུ་དཀའ་ངལ་ཐོབ་སྟེ་ཟེར་ཏེ་ཨ་ནི་སྦེ་སླབ་ནི་འདུག་ལགས། ཏེ་ཨ་ནི་འདི་ང་བཅས་ཀྱི་ད་ལྟོ་ཚུན་ཚོད་ང་གིས་བཏང་མི་ཨ་ལུ་འདི་ཚུ་འདི་དེ་བཟུམ་པོརོབ་ལེམ་ག་ཏེ་ཡང་དཀའ་ངལ་ག་ཏེ་ཡང་མ་ཐོན་ལགས། ཏེ་ང་བཅས་ཀྱིས་ནཱ་ལས་ཕར་ཁོང་ལུ་ལས་རིམ་ཁོང་ལུ་སྦྱོང་བརྡར་འབདཝ་ད་ང་བཅས་དགེ་རྒན་གྱིས་འབད་ལ་ར་སླབ་དགོ་ལགས། ཏེ་དགེ་རྒན་གྱིས་སྦེ་སླབ་དགོ་ཟེར་སླབ་ད་ཕར་ལྷོདཔ་ད་འབད་བཏུབ་དང་འབད་མ་བཏུབ་ག་ཅི་ཡོདཔ་ཨིན་ན། ང་གིས་འདི་ལེ་བར་ཨེ་ཇེནཊ་མེན་ལགས། ང་གིས་འདི་དཔེ་ཆ་ལྟ་བར་བཏང་ནི་གི་དོན་ལུ་ཨིན་ལགས། ཏེ་དཔེ་ཆ་ལྟ་བར་བཏངམ་ད་ལུ་ཏེ་འབད་བཏུབ་དང་འབད་མ་བཏུབ་ལ་ལུ་ཨ་ལུ་འདི་ཚུ་ཏེ་པཱརཊ་ཊའིམ་ཇོབ་འབད་ཚུགས་དེ་མེན་པ་ལགས། ཏེ་ང་བཅས་ཀྱིས་ནཱ་ལས་ཁོང་ལུ་དགེ་རྒན་གྱིས་སྦེ་སླབ་ནི་ཨིན་ལགས། ང་གིས་འབད་བ་ཅིན་ཁྱེད་འདི་ཚུ་ཕར་ལྷོདཔ་ད་པཱརཊ་ཊའིམ་ཇོབ་ལུ་ཨ་ནི་འདི་འབད་ནི་གི་གོ་སྐབས་མ་པ་ལས་ར་མི་ཐོབ་ལགས། ཏེ་ང་བཅས་ཀྱིས་ཁྱེད་ལུ་པཱརཊ་ཊའིམ་ཇོབ་འབད་ནི་གི་འདི་ང་བཅས་ཀྱིས་འདི་ཚེ་ཅིག་འདི་ནཱ་ལས་ཁ་གསལ་སྦེ་སླབ་དགོ་ལགས། ཏེ་ལ་ལུ་ཨེ་ཇེནཊ་འདི་ཚུ་ལ་ལུ་འདི་ཚུ་གིས་ཁོང་གིས་ཨ་ནི་སྦེ་ཕར་ལྷོདཔ་ད་ཨ་ནི་སྦེ་ཨིན། ཡར་ལྷོདཔ་ད་ཨ་ནི་སྦེ་ཨིན་ཟེར་གསུང་ནི་ཡོད་པ། ཨ་ནི་སྦེ་དཀའ་ངལ་ཐོན་ཐོནམ་འདི་འདི་ཨིན་མེན་ན་ཟེར་མནོ་ཡི་ལགས། ལགས། ཨ་ནི་གུ་ཁྱོད་རའི་ཁ་ཐུག་ལས་ལགས་ཁྲིམས་ལུགས་ཅིག་ད་སྒྲིང་སྒྲིང་ཅིག་བཟོ་དགོཔ་མིན་ནུག་ག་ཟེར་ལགས། ད་འདི་མ་གཞི་ཏེ་ཁྲིམས་ལུགས་མེདཔ་མེན་པས། ཡོད་དེ་འབད་ཟེར་ཅི་རུང་དེ་བཟུམ་གྱི་ད་དཀའ་ངལ་དང་སྟབས་མ་བདེཝ་འདི་ཚུ་ལོག་ཅི་ལོག་ཅི་ར་ཐོནམ་མས་པ་ལགས། ཨ་ནི་འབདཝ་ད་ལུ་དེ་གིས་ཅིག་ད་ཁྱོད་རའི་ཁ་ཐུག་ལས་ད་ག་དེམ་ཅིག་སྦེ་ཁྱོད་ར་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཁྱོད་འདི་གི་ལཱ་ནང་ལུ་ཉམས་མྱོང་ཡོད་མི་ཅིག་སྦེ་འབདཝ་ད་ལུ་ཁྱོད་རའི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས་དེ་གུ། ང་བཅས་ཀྱི་ད་ལྟོ་ཚུན་ཚོད་ལམ་ལུགས་མེདཔ་ཟེར་འདི་མེན་ལགས། ལགས། ང་བཅས་མ་རབས་ཨ་ནི་ང་བཅས་ཀྱི་སེ་ར་ལས་ཁུངས་ནང་ང་བཅས་ཧ་ལམ་40་དེ་ཅིག་སྡོད་ཡི་ལགས། ཨ་ནི་ཀོན་སཱལ་ཊེན་སི་ཨ་ནི་ཚོང་ལཱ་འབད་འབད་སྡོད་མི་འདི་ཚུ། ལགས། ད་ལྟོ་ཨ་ནི་སྦེ་ཡར་དང་མར་འདི་ཚུ་མཚམས་མཚམས་ལཱ་འབད་ནི་འདི་གིས་ཨ་ནི་ཨེ་ཇེནཊ་འདི་ཚུ་ད་ལྟོ་ཧ་ལམ་10་འདི་ཚུ་བཏོན་བཏང་ཡི་ལགས། ལགས། ཨ་ནི་ད་ལྟོ་ལམ་ལུགས་འདི་སྒྲིང་སྒྲིང་ར་ཡོད་ལགས། ཡོད་ལགས། ལགས། ཏེ་སྒྲིང་སྒྲིང་ཡོད་ས་ལུ་ད་རུང་སྒྲིང་སྒྲིང་བཟོ་ནི་གི་འདི་མནོ་བསམ་བཏང་དོ་ལགས། བཏང་ནི་འདི། ཏེ་སྒྲིང་སྒྲིང་བཟོ་ནི་གི་ང་ར་ཙམ་ཅིག་གིས་མནོ་བསམ་བཏང་མི་བཏུབ་ལགས། འདི་ཚུ་ག་དེ་སྦེ་ཡར་ཚོགས་འདུ་ནང་གཅིག་ཁར་ཁ་སླབ་བསྟུན་གྲོས་འབུ་ནང་བཙུགས། ཏེ་ད་ལྟོ་ཚུན་ཚོད་ཁོང་གི་ལམ་ལུགས་ཡོད་མི་འདི་ཚུ་གིས་ཡང་བཏུབ་སྦེ་ར་ཡོད་ལགས། ཨིན་ཏེ་ད་ལྟོ་མ་བཏུབ་ག་ནི་ཡང་མེད་ལགས། ལགས། ཏེ་ཕར་ལུ་མར་ཕར་གཞན་རྒྱལ་ཁབ་ནང་ལས་ཕར་འགྱོ་སྟེ་དཀའ་ངལ་ལས་ཐོན་འབད་བ་ཅིན་ད་ལྟོ་ལོག་འབྲུག་རྒྱལ་ཁབ་ནང་འཁྱིད་འོང་ནི་གི་ལམ་ལུགས་ཅིག་ཡང་ཡོད་ལགས། འཁྱིད་འོང་སྟེ་ག་གིས་བཏངམ་ཨིན་ན་ཁོ་ར་གིས་འཁྱིད་འོང་། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་བར་ན་སློབ་ཕྲུག་དང་ང་བཅས་ཀྱི་བར་ན་གན་རྒྱ་ཅིག་ང་བཅས་ཀྱིས་ཨ་ནི་འབད་ནི་ཨིན་ལགས། ལགས། གན་རྒྱ་འབད་འབད་ཞིནམ་ལས་གན་རྒྱ་ག་ཅི་སྒྲིག་སྒྲིག་ཡོད་ག་འདི་ཚུ་འདི་ང་བཅས་ཀྱིས་ཀོརཊ་ནང་ལས་ར་ག་ར་ཀི་ལི་ཡར་འབད་ནི་ཨིན་ལགས། ལགས་ལགས་ལགས། ཧ་ལམ་ད་ང་བཅས་དུས་ཚོད་ཚང་ཚང་སུ་འགྱོ་དོ། དེ་འབདཝ་ལས་བརྟེན་ཏེ་གིས་སྦེ་ཅིག་ད་ཁྱོད་ར་གི་རྫོང་ཁ་དང་འབྲེལ་བ་ཡོད་པའི་གི་ཏེ་དྲི་བ་ཅིག་ད་ག་ར་གིས་མཁྱེན་ས་ཨིན། ད་ང་བཅས་ར་དར་དཀར་ན་ཟེར་མི་ཚུ་དེ་ལས་འདི་བཟུམ་སྦེ་ལྷུན་རྩེ་ལོ་ཟེར་མི་ཚུ་མགར་ས་ལོ་ཟེར་མི་ཚུ་ང་བཅས་ཨ་ཙི་ཙི་ཏེ་ང་བཅས་འབྲུག་རྒྱལ་ཁབ་ནང་ལས་འབདཝ་ད་ལུ་ཏེ་མཐའ་ཟུར་གྱི་རྒེད་འོག་ཚར་ཅིག་སྦེ་དེ་སྦེ་རྫོང་ཁག་ཚར་ཅིག་སྦེ་དེ་སྦེ་བརྩི་དོ་ལགས། ཨ་ནི་འབདཝ་ད་ཁྱོད་ར་གིས་ཅིག་ད་གལ་སྲིད་ག་དེམ་ཅིག་སྦེ་ཏེ་ཁྱོད་ར་འདི་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་ལུང་ཕྱོགས་འདྲ་མཉམ་སྦེ་གོང་འཕེལ་བཏང་ནི་དང་འདི་ཚུ་ནང་ལས་ཕར་ཏེ་ང་བཅས་ར་དར་དཀར་ན་དང་འབྲེལ་བའི་གི་ཏེ་ཁྱོད་རའི་ཁ་ཐུག་ལས་སྲིད་བྱུས་ཅིག་དང་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། བཀའ་དྲིན་ཆེ་ལགས། མ་པ་ཁ་ཙ་ཁ་ཉིནམ་ངའི་ཚ་རོགས་ཅིག་གིས་གསུངས་ཏེ་ལགས། ཧེ་མ་འབད་བ་ཅིན་ཏེ་དར་དཀར་ན་ཨ་ཙི་གུ་ཙམ་ཅིག་སྦེ་སླབ་ནི་ཡོད་པ་ལགས། ཏེ་དུས་ཅི་ང་ཨ་ནི་ལྟ་སྐོར་ནང་ཤར་འགྱོཝ་ད་དར་དཀར་ན་འདི་ད་ཧ་ལམ་ཁྲོམ་བཟུམ་སྦེ་ཡར་སོ་ནུག་ལགས། ལགས། ཏེ་ཁྲོམ་བཟུམ་སྦེ་ཡར་སོ་མི་ག་དེ་སྦེ་ཨིན་ན་ཟེར་མནོ་བ་ཅིན་ཏེ་ད་ལྟོ་ང་བཅས་དར་དཀར་ན་ག་ཏེ་ཁྱིམ་གྱི་ནང་ཁུག་ནང་ག་རི་ལྷོདཔ་མས་ལགས། ལགས། ཏེ་དེ་མ་གཏོགས་ད་ལྟོ་ང་བཅས་དར་དཀར་ན་ལས་མར་ང་ར་གི་གཡུས་ཁ་མར་ལ་མོའི་རྫིང་ཁ་ཐོན་འགྱོ་ས་ལམ་ཡང་ཟེར་དོ་ལགས། ལགས། ཏེ་ནངས་པ་གནངས་ཚེ་ག་དེམ་ཅིག་སྦེ་ང་བཅས་ར་ང་ར་ནང་མི་དང་འཁྲིལ་ང་ར་གི་རྒྱལ་ཁ་ཐོབ་འབད་བ་ཅིན་ཏེ་ང་བཅས་དར་དཀར་ན་ནང་གཅིག་འདི་སོ་ནམ་གྱི་ལཱ་ནང་གནམ་མེད་ས་མེད་ལེགས་ཤོམ་འདུག་ལགས། ལགས། ཏེ་སོ་ནམ་གྱི་ལཱ་ནང་ལེགས་ཤོམ་ཡོད་མི་འདི་གཅིག་མ་ཚང་མི་འདི་ག་ཅི་ཨིན་ན་ཟེར་སླབ་པ་ཅིན་གཅིག་འདི་ང་བཅས་ཀྱི་ཨ་ནི་སྦེ་ཡོད་པ། ད་ལྟོ་ན་གཞོན་འདི་ཚུ་གཡུས་སྒོ་ལས་ཕར་ལཱ་འབད་བར་བཏངམ་མས་པ། བཏང་ནི་འདི། དེ་འབདཝ་ད་གཡུས་སྒོ་ལས་ཕར་ལཱ་འབད་བར་བཏངམ་ད་འདི་ཁོང་ལུ་ཨ་ཙི་སྟབས་མ་བདེཝ་འདི་ང་གིས་ཨ་ནེ་སྦེ་མནོ་བལྟཝ་ད་ ཁོང་གིས་གཡུས་སྒོ་ལས་ཕར་ལཱ་འབད་བར་བཏངམ་ད་ཁོང་ལུ་ཨ་ཙི་ཆ་རོགས་འབད་དགོཔ་གནམ་མེད་ས་མེད་ཁག་འདུག་པ་ལགས། ལགས། ཆ་རོགས་ག་བཟུམ་སླབ་ད་ཁོང་ལུ་ཨ་ཙི་ཏི་རུ་རེ་བྱིན་ཏེ་ཁོང་རའི་དངུལ་ཁང་ནང་ལས་ལོན་རེ་ཐོབ་ཚུགསཔ་འབད་བ་ཅིན་ཁོ་ར་གིས་ལཱ་འབད་ཚུགས་པས་པ། ལགས། ཏེ་ག་དེམ་ཅིག་སྦེ་ཨ་ནི་ལོ་ཐོག་འདི་ཚུ་ལུ་རྟག་པ་བརྟན་པ་མེད་ལགས། རེ་ཅིག་ཁར་རླུང་མ་གིས་ཨ་ནི་ཐོན་པ་ཨ་ནི་འབདཝ་ད་ཁོང་ར་གིས་ཏེ་ཨ་ནི་ནང་ཨིན་ཤུ་རེནསི་ཅིག་ཐོབ་ནི་ཡོདཔ་འབད་བ་ཅིན་ཁོང་འདི་ཚུ་དེ་ལས་འདི་ཙམ་ཅིག་མེན་པའི་ཟེར་ན་སྦྱོང་བརྡར་ནང་ལས་ཕར་ང་བཅས་རྒྱལ་ཁབ་ནང་ཙམ་ཅིག་མེན་པའི་ཟེར་ན་ཕྱི་རྒྱལ་ཁབ་ནང་ལས་ད་ང་བཅས་ཀྱི་འདི་ད་རེས་ནངས་པ་མ་པ་ཨིན་ནི་ཡོད་ལགས། གཡུས་སྒོ་ལས་ཕར་ང་བཅས་ཀྱི་ཨེག་རི་ཀལ་ཅར་གྱི་ལཱ་འབད་མི་འདི་ཞུ་སྟེ་ར་ཡོད་ལགས། དེ་འབདཝ་ད་ང་གིས་མནོ་མི་འདི་ཨེག་རི་ཀལ་ཅར་གྱི་ཕར་མ་པ་ཁོང་ངོ་མ་སྦེ་ཁོང་ལཱ་འབད་ནི་མེན་པས་པ་ལགས། ཁོང་གིས་འདི་སྦེ་ཡར་ལས་བཀའ་གནང་ནི་ཙམ་ཅིག། ཏེ་ང་གིས་མནོ་མི་འདི་ཕར་ལཱ་ག་འདི་གིས་འབད་བའི་ན་ཁོ་ལུ་ར་སྦྱོང་བརྡར་ཅིག་ལེགས་ཤོམ་སྦེ་གནང་འབད་བ་ཅིན་ཏེ་ཕྱི་རྒྱལ་ཁབ་བཏང་ནི་ཡོད་དེ་འབད་ས་ཅིག་རུང་ཁོ་ལུ་བཏང་དགོ་ལགས། ལགས། ཏེ་ཁོ་ལུ་བཏང་འབད་བ་ཅིན་ཁོ་གིས་ལཱ་འབད་མི་འདི་ཁོ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ང་གིས་མནོ་བསམ་ནང་འདི་ང་གིས་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་འབད་བ་ཅིན་ང་བཅས་གཡུས་སྒོ་ལས་ཕར་ལཱ་འབད་མི་འདི་ཚུ་ཏེ་ཁོང་འདི་སྦྱོང་བརྡར་ཕྱི་རྒྱལ་ཁབ་ནང་ལས་ཕར་བཏང་། ཏེ་ཁོ་ར་ཨིན་མས་པ་ལགས་ལཱ་འབད་མི་ལགས། ཨ་ནི་འབད་ནི་འདི་གིས་ཁོང་འདི་ཚུ་ཕར་ཕྱི་རྒྱལ་ཁབ་བཏང་། ཁོ་ག་ཅི་སྟོན་མི་ན་ཏེ་ཁོང་ལོག་འོངམ་ད་ཁོང་གིས་ནཱ་མི་སེར་འདི་ཚུ་གཅིག་ཁར་ད་རུང་ཁོང་གཅིག་ཁར་ལགཔ་གཅིག་ཁར་འཐིབས་སྦེ་ལཱ་འབད་དགོཔ་འདུག་པ་ལགས། ཨ་ནི་འབད་ནི་འདི་གིས་ང་གིས་དེ་སྦེ་མནོཝ་མས་ལགས། ལགས་ལགས་ལགས། ད་ཧ་ལམ་ང་བཅས་ཀྱི་ད་ནཱ་ལས་ཕར་དུས་ཚོད་ཚང་སྟེ་ར་འགྱོ་དོ་ལགས། ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ད། ལགས། ད་འདི་ང་སྤྱིར་བཏང་ད་ང་ར་གིས་དྲི་ལན་འབད་མི་ག་ར་ལུ་འདི་དེ་སྦེ་ར་ཞུ་དོ་ལགས། ད་ཁྱོད་ར་དར་དཀར་ན་རྫོང་ཁག་ནང་ལས་ཏེ་དེ་སྦེ་ཐོན་འབདཝ་ད་ལུ་ཏེ་ཁྱོད་ར་གིས་འབད་ཚུགསཔ་མནོ་སྟེ་གིས་སྦེ་ཐོནམ་མས། ཨིན་དེ་འབད་ཟེར་རུང་ཏེ་རང་གིས་འབད་ཚུགས་ཟེར་མནོ་སྟེ་འབད་ཙམ་ཅིག་གིས་མི་བཏུབ་པས་ལགས། ད་མི་སེར་ཚུ་གི་ཁ་ཐུག་ལས་ད་ཁྱོད་ལུ་ཡིད་ཆེས་བསྐྱེད་དགོཔ། ཏེ་ཁྱོད་ལུ་ད་མི་ཨ་ནི་ལུ་ལྕོགས་གྲུབ་ཅིག་འདུག། ཨ་ནི་འབད་ཚུགས་ཏེ་གིས་འབད་ཚུགས་ནི་མས་ཟེར་མི་གི་ཡིད་ཆེས་ཅིག་བསྐྱེད་དགོཔ་དེ་ཁག་ཆེ་བས། ཨ་ནི་འབདཝ་ད་ཁྱོད་ར་ལུ་ད་དེ་བཟུམ་གྱི་ཏེ་ད་ཁོང་ལུ་ཁོང་གིས་ཁྱོད་ལུ་རྒྱབ་སྐྱོར་འབད་དགོ་པའི་གི་ཁྱད་ཆོས་ཅིག་ད་ག་ཅི་ཡོད་ག་ཟེར་ཨ་ནི་ཅིག་ཞུ་ད་ནི་སྦེ་ཨིན་ལགས། ད། ད་ཅི་གོང་ལུ་ཞུ་དོ་བཟུམ་སྦེ་མི་སེར་འདི་ཚུ་གིས་ང་ལུ་ཆ་རོགས་འབད་དགོ་མི་གི་དོན་དག་འདི་ཅིག་ད་ལྟོ་ཚུན་ཚོད་ང་མ་པ་ཚོང་ལཱ་ཅིག་རྐྱབ་སྟེ་སྡོད་དེ་འབད་ས་ཅིག་རུང་གཡུས་སྒོ་ལས་ཕར་ལོ་གཅིག་ནང་ཚར་གཉིས་ཚར་གསུམ་ལྷོད་དོ་ལགས། ལགས། ཏེ་ང་ཡང་གཡུས་སྒོ་ལས་ཕར་ལཱ་འབད་དོ་ལགས། འབད་སྡོད་དོ་ལགས། ཨ་ནི་འབད་ནི་འདི་གིས་ང་བཅས་དར་དཀར་ན་གི་མི་སེར་འདི་ཚུ་གིས་ད་ལྟོ་མ་པ་ཁོ་ར་གི་ལགཔ་ཁར་ཡོད་ལགས། རྫོང་ཁག་20ཡོད་ས་ལས་དར་དཀར་ན་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་ང་བཅས་21ལས་ལྷགཔ་ཡོད་ལགས། ཏེ་21ལས་ལྷགཔ་ཡོདཔ་ད་རྡོ་རྗེ་དར་དཀར་ན་གི་མི་སེར་འདི་ཚུ་གིས་ཁོང་གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་སྟེ་ཡོད་ལགས། ལགས། གྲབས་ལས་གྲབས་ཚུད་ནི་གི་འདི། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ང་གཡུས་སྒོ་ལས་ཕར་ཤེས་འགྱོཝ་ད་མ་པ་ང་གཅིག་ཁར་འབྲེལ་བ་འཐབ་མི་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ་ལྟཝ་ད་ཁོང་གིས་མ་པ་ང་ལུ་ད་ལྟོ་ཚུན་ཚོད་ལེགས་ཤོམ་སྦེ་གསུངས་ཏེ་ར་ཡོད་ལགས། ལགས། ཨ་ནི་འབད་ནི་འདི་གིས་ང་གིས་མི་སེར་འདི་ཚུ་སླབ་མི་ཅིག་འདི་ང་བཅས་དར་དཀར་ན་གི་རྒྱལ་ཡོངས་ཚོགས་སྡེ་ནང་21ལས་དྲག་ཤོས་ལུ་དྲག་ཤོས་ཚུད་དགོ་མི་འདི་ག་གིས་འབད་ཚུགས་པས་ག། ག་གིས་ཉམས་མྱོང་ལེགས་ཤོམ་ཡོད་པས་ག། འདི་ད་འདི་ང་བཅས་ལུ་ཚོགས་རྒྱན་ཅིག་གནང་ད་ཟེར་ཞུ་ནི་ཨིན། ལགས་ལགས་ལགས། ད་ཧ་ལམ་ད་ང་རའི་ཁ་ཐུག་ལས་དྲི་བ་ག་ར་ཞུ་ཚར་ཡི་ལགས། ད་ནཱ་གིས་ད་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་སྐར་མ་གཅིག་དེ་ཅིག་གོ་སྐབས་ཕུལ་གེ་ལགས། ལགས་སོ། ད་རུང་ངེའི་དར་དཀར་ན་རྫོང་ཁག་ནང་གི་མི་སེར་འདི་ཚུ་ལུ་ང་གིས་གོ་སྐབས་ཆུང་ཀུ་ཅིག་ལེན་གེ་ལགས། ཏེ་གོ་སྐབས་ཆུང་ཀུ་ཅིག་ལེན་དགོ་མི་འདི་ད་ཅི་ང་གིས་ནཱ་ལས་ཕར་སླབ་དོ་བཟུམ་སྦེ་ག་དེམ་ཅིག་སྦེ་བཙག་འཐུ་གྲུབ་འབད་བ་ཅིན་ང་གིས་འབད་ཚུགས་མི་གི་ལཱ་འདི་ཆུང་ཀུ་ལས་སྦོམ་ཚུན་ཚོད་ལཱ་འབད་ནི་གི་ཨིན་ལགས། ཏེ་འབད་མ་ཚུགས་པའི་ལཱ་འདི་ང་གིས་མ་པ་ལས་ར་མི་འབད་ཟེར་ཞུ་ནི་ལགས། ཏེ་འབད་ཚུགས་མི་གི་ལཱ་སླབ་ད་ང་བཅས་རྩ་ཁྲིམས་ཀྱི་ནང་འཁོད་ནང་གི་ལཱ་འདི་ག་བཟུམ་འབད་དེ་འབད་ས་ཅིག་རུང་ཡང་ཨ་ལོ་ཆུང་ཀུ་གི་ལཱ་འབད་དེ་འབད་ས་ཅིག་རུང་ཡང་སྦོམ་གྱི་ལཱ་འབད་དེ་འབད་ས་ཅིག་རུང་འབད་ནི་གི་མནོ་བསམ་ཅིག་ཨིན། དེ་ལས་ག་དེམ་ཅིག་སྦེ་ང་བཙག་འཐུ་མ་གྲུབ་སྟེ་འབད་ས་ཅིག་རུང་ང་དར་དཀར་ན་གི་མི་སེར་ཙམ་ཅིག་མ་གཏོགས་ང་གིས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཆ་རོགས་འབད་འབད་ར་སྡོད་ནི། ཏེ་ག་དེ་སྦེ་འབད་ནི། ད་ཅི་ང་གིས་ནཱ་ལུ་གོང་ལུ་ཞུ་ཡི། ཏེ་ང་གི་ལཱ་འདི་ཕྱི་རྒྱལ་ཁབ་འབད་ས་ལྟ་བར་བཏང་ནི་གི་ལཱ་ཅིག་ཡོད་པས་ལགས། འདི་ནང་ག་དེམ་ཅིག་སྦེ་ང་བཙག་འཐུ་མ་གྲུབ་སྟེ་འབད་ས་ཅིག་རུང་ང་ར་གི་ཡིག་ཚང་ནང་ལས་ཕར་འོང་འབད་ཞིནམ་ལས་སར་ད་ནཱ་ལས་ཕར་འགྱོཝ་ད་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ཁོང་གིས་ང་གི་ཨོ་ཕིསི་ནང་ལས་འཐོན་འོང་འབད་བ་ཅིན་ང་གིས་ག་དེ་དྲག་དྲག་ཁོང་ལུ་ཐད་རི་བ་རི་བཏང་འོང་ཟེར་ཡང་མེན་ལགས། ཏེ་ང་གིས་འབད་ཚུགས་མི་ལཱ་འདི་ཚུ་འདི་ང་གིས་འགན་ཁུར་འབག་སྟེ་ར་མ་ཐོབ་སྟེ་འབད་རུང་བཙག་འཐུ་ནང་མ་གྲུབ་སྟེ་འབད་དེ་འབད་ས་ཅིག་རུང་ ང་གིས་འབད་ཚུགས་མི་ལཱ་འདི་ང་གིས་འབད་འབད་ར་སྡོད་ནི་གི་མནོ་བསམ་བཏང་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་ནཱ་ལས་ཕར་ཏེ་ནཱ་ར་གིས་གསུང་དགོཔ་བཅའ་དགོཔ་འདི་ཚུ་ག་ར་ཏེ་ལེགས་ཤོམ་སྦེ་ཧིང་སངས་ས་སྦེ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། དེ་དང་གཅིག་ཁར་ལུ་ཏེ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས་ཞུ་ནི་ལགས། ད་ལས་རིམ་གྱི་དྲན་གསོ་འདི་ང་བཅས་ཀྱིས་ཞུ་དགོཔ་མེད། ད་ཅི་ལས་ལོག་ཅི་ལོག་ཅི་ཞུ་ཡི། དེ་བཟུམ་སྦེ་ཏེ་ངེའི་ཆ་རོགས་ཚུ་གི་ཁ་ཐུག་ལས་དེ་སྦེ་ར་ཞུ་དོ་ལགས། ད་ང་བཅས་ཀྱི་ལས་རིམ་འདི་ཕུལ་ནི་གི་དུས་ཚོད་འདི་ཉུང་སུ་ཉུང་སུ་ཏེ་འདི་ནང་ད་རེས་ང་བཅས་ཐོ་བཀོད་འབད་དེ་འོང་མི་གི་གྱངས་ཁ་འདི་མང་སུ་མང་སུ་འགྱོ་དོ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ག་དེ་མང་མང་ཅིག་ཕུལ་ནི་གི་ད་ད་ལས་ཕར་ང་བཅས་ཀྱི་བདུན་ཕྲག་གི་ཏེ་ངལ་གསོ་གི་སྐབས་ལུ་ཕུལ་ནི་སྦེ་དེ་སྦེ་ཐག་བཅད་དེ་གིས་སྦེ་ད་དུས་ཚོད་ང་བཅས་ཀྱིས་འགོ་བཙུགས་དོ་ཞུ་ནི། ཏེ་ཨིན་རུང་ཡང་ད་ང་བཅས་ར་བཙག་འཐུ་གི་ཁ་ཐུག་ལས་ཏེ་ཚེས་གྲངས་འདི་གསལ་བསྒྲགས་འབད་བའི་སྒང་ལས་ཏེ་ང་བཅས་ཀྱིས་འདི་ཚུ་ཕུལ་མི་ཚུགས་འོང་། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ང་བཅས་ག་དེ་འབད་ཚུགས་ཚུགས་ཅིག་འབད་ནི། ད་ཐོ་བཀོད་འདི་ཚུ་ཡང་ད་ལྟོ་ང་བཅས་ཀྱིས་འབད་དེ་ར་ཡོད་ཞུ་ནི། ད་ནམ་ཅིག་གི་ཚེ་ང་བཅས་ཀྱིས་ཐོ་བཀོད་འདི་ཚུ་ཡང་བཞག་སྟེ་གིས་སྦེ་འབད་བའི་སྒང་ལས་ཏེ་གོ་སྐབས་ག་ར་ལུ་འདྲ་མཉམ་སྦེ་ཕུལ་མི་ཚུགས་མས། འདི་ལུ་དགོངས་མ་ཁྲེལ་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ།